ལགས་སོ། ཏེ་ལས་རིམ་གཟིགས་མི་ཡོངས་ལུ་ཏེ་ག་ཅི་ཏེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་ལགས། ད་དུས་ཚོད་ཨ་ནེམ་ཅིག་ཁར་ལུ་ད་འགྲོ་འགྲུལ་བཀག་དམ་གྱི་ཏེ་ལམ་ལུགས་དང་ཏེ་བྱ་སྒོ་རིམ་པ་ལུ་བརྟེན་ཏེ་གིས་སྦེ་འབདཝ་ད་ལུ་ད་ཁག་ཆེ་བ་ཅིག་ཏེ་མི་མང་ཤོས་ཅིག་ཏེ་ཁྱིམ་གྱི་ནང་ན་ལས་ཕྱི་ཁར་འཐོན་ནི་འགྱོ་ནི་གི་ཏེ་གནས་སྟངས་ཅིག་འདི་ཏེ་མེད། འབདཝ་ད་ལུ་ཏེ་མང་ཤོས་ཅིག་ཏེ་དྲོ་པ་ལས་ཕྱི་རུ་ཚུན་ཚོད་ཏེ་འདི་ལྟ་བུ་ན་བུ་ཏེ་རང་གི་གདོང་ཁར་རྐྱབ་སྡོད་དགོ་པའི་གི་ནམ་དུས་ལུ་འབདཝ་ད་ལུ་མ་གཞི་གི་ལོགས་ཅིག་ཁ་ལས་འབད་བ་ཅིན་ཏེ་དུས་ཚོད་བཟང་པོ་ཅིག་ཨིན་མས་ཞུ་ནི་ལགས། ཏེ་ག་ར་དེ་མེན་ཉིནམ་འབད་བ་ཅིན་ཏེ་རང་གི་ཡིག་ཚང་དང་གཞན་མི་གི་ཏེ་རང་གི་སྒེར་གྱི་ལཱ་ཚུ་ལས་བརྟེན་ཏེ་གིས་སྦེ་རང་གི་བཟའ་ཚང་དང་གཅིག་ཁར་སྡོད་ནི་གི་གོ་སྐབས་གནམ་མེད་ས་མེད་ཐོབ་ས་ཅིག་གནམ་མེད་ས་མེད་མེད། འབདཝ་ད་ལུ་ཏེ་ག་ར་གིས་མཁྱེན་གསལ་ཆེ་ཞུ་ནི་ལགས། དེ་འབདཝ་ད་ལོགས་ཅིག་ཁ་ལས་འབད་བ་ཅིན་འདི་ལྟ་བུ་ན་བུ་དྲོ་པ་ལས་ཕྱི་རུ་ཚུན་ཚོད་འདི་ཏེ་དེ་སྦེ་གདོང་ཁར་རྐྱབ་སྟེ་གིས་འབདཝ་ད་ལུ་ཏེ་རང་གི་རྒྱུ་རྐྱེན་དང་རྒྱབ་ཁུངས་ལེ་ཤ་ལུ་བརྟེན་ཏེ་གིས་སྦེ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་ལུ་ཏེ་བཟའ་ཚང་གི་བར་ན་ལུ་གདུག་རྩུབ་དང་ཏེ་དེ་བཟུམ་སྦེ་གི་ཏེ་ཨམ་སྲུ་དང་ཨ་ལུ་ལུ་རྩུབ་སྤྱོད་ཚུ་ཏེ་ལེ་ཤ་ཅིག་ར་བྱུང་དོ་ཡོད་པའི་གི་ཏེ་ཧེ་མ་རྒྱལ་ཡོངས་ཀྱི་གནས་ཚད་ཀྱི་འགྲོ་འགྲུལ་བཀག་དམ་གྱི་སྐབས་ལུ་ཡང་དེ་སྦེ་བྱུང་བའི་གི་ཏེ་གནས་ཚུལ་ལེ་ཤ་ཅིག་ར་ང་བཅས་ཀྱིས་ཏེ་ངེས་ཤེས་ཐོབ་སྟེ་གིས་སྦེ་འབདཝ་ད་ལུ་ད་རེས་ཡང་དེ་བཟུམ་སྦེ་གི་འགྲོ་འགྲུལ་བཀག་དམ་གྱི་ལས་རིམ་གྱི་སྐབས་ཏེ་དེ་ཚུ་དེ་བཟུམ་སྦེ་གི་ཏེ་བྱ་སྟབས་མ་བདེ་བའི་གི་གནས་སྟངས་ཏེ་རྩུབ་སྤྱོད་དེ་ཚུ་བྱུང་འབད་བ་ཅིན་ཏེ་སྟབས་མ་བདེ་བའི་གི་གནད་དོན་སྦོམ་ཅིག་ཨིནམ་ལུ་བརྟེན་ཏེ་གིས་སྦེ་ཏེ་དེ་ཚུ་ལུ་ཏེ་ཞབས་ཏོག་དང་ཏེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་བ་ལས་བརྟེན་ཏེ་གིས་སྦེ་མ་གཞི་གི་རོགས་ཧེ་མ་ལས་གཞི་བཙུགས་འབད་དེ་ཡོད་པའི་གི་གཞུང་དང་གཞུང་མིན་ལས་སྡེ་དང་གཙུག་སྡེ་དེ་ཚུ་གི་ཁ་ཐུག་ལས་རྒྱབ་སྐྱོར་དེ་ཚུ་ཞབས་ཏོག་དེ་ཚུ་ཕུལ་དང་ཕུལ་བཞིན་པ་འདུག་ཞུ་ནི་ལགས། ཨིན་ཏེ་ག་ར་འབད་རུང་ད་རེས་ཀྱི་ཐད་ཁར་འབདཝ་ད་ལུ་དམིགས་བསལ་དུ་ཏེ་ང་བཅས་ར་མི་དབང་རྒྱལ་བཙུན་མཆོག་གིས་སྦེ་ཏེ་དེ་ཚུ་ལུ་དེ་བཟུམ་མའི་གི་གནས་སྟངས་རེ་བྱུང་དྲགས་ཅིག་འབད་བ་ཅིན་ཏེ་མ་པ་ལུ་ར་ཟད་སེམས་མེད་པའི་གི་ཏེ་ཐུགས་ཀྱི་བྱམས་པ་དང་བརྩེ་བ་དེ་ཚུ་ཏེ་གཟིགས་གནང་སྟེ་གིས་སྦེ་དེ་ཚུ་གི་དོན་ལུ་ཏེ་དམིགས་བསལ་གྱི་ཏེ་སྡོད་ས་དང་སྡོད་གནས་མཐུན་རྐྱེན་ག་ར་ཚང་བའི་གི་ཏེ་ཞབས་ཏོག་དེ་ཚུ་ཡོད་པའི་གི་ཏེ་དེ་ཚུ་ཟ་ཁང་དེ་ཚུ་ཡང་ངོས་འཛིན་གནང་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ཚུ་ལུ་ད་འབྲེལ་བ་ཡོད་པའི་གི་གཙུག་སྡེ་དང་ལས་སྡེ་ཚུ་གིས་ཡང་རྒྱབ་སྐྱོར་ཕུལ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་གནད་དོན་དེ་ཚུ་གི་ཐོག་ལུ་ཕུལཝ་ཨིན་ཞུ་ནི། ད་ད་ལྟོ་གི་ནང་ལུ་འབད་བ་ཅིན་ཏེ་ང་ར་དང་གཅིག་ཁར་ལུ་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ནང་ལས་ཏེ་རྩོད་རྙོག་ཉོག་སེལ་གྱི་ཏེ་འགོ་འཛིན་ཏེ་བཀྲ་ཤིས་རྡོ་རྗེ་ཨིན་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་རའི་ཁ་ཐུག་ལས་དེ་སྦེ་ཞུ་དགོ་མི་འདི་ཡང་ད་རྒྱལམ་སྐུ་མགྲོན་འདི་ཚུ་ད་ཕྱི་ཁ་ལས་ནང་ན་བཞུགས་ཏེ་འབད་རུང་སྟབས་མ་བདེཝ་ཅིག། ཏེ་ང་བཅས་ཀྱིས་ནཱ་ལས་སྦེ་ཕྱི་ཁར་འགྱོ་སྟེ་གིས་སྦེ་དྲི་ལན་འབད་ནི་གི་འབད་རུང་གནས་སྟངས་འདི་དུམ་གྲ་ཅིག་ཏེ་སྟབས་མ་བདེཝ་ཅིག་ཧེ་མ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་མང་ཤོས་ཅིག་བརྒྱུད་འཕྲིན་གྱི་ཐོག་ལས་དང་ཏེ་དེ་མེན་སྟབས་བདེ་ཏོག་དང་འཁྲིལ་ཏེ་གིས་སྦེ་གློག་རིག་ཡོངས་འབྲེལ་གྱི་མཐུན་རྐྱེན་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་སི་ཀའིཔ་འདི་ཚུ་ལག་ལེན་འཐབ་སྟེ་དེ་སྦེ་འབད་དོ་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཡང་ང་བཅས་ཀྱིས་སི་ཀའིཔ་གི་ཐོག་ལས་སྦེ་ཏེ་འབྲེལ་བ་འབད་དེ་གིས་སྦེ་ཏེ་མི་མང་ལུ་ཏེ་དེ་སྦེ་ཕུལ་གེ་ཞུ་ནི། ཏེ་དང་པ་ར་ད་བཀྲ་ཤིས་རྡོ་རྗེ་གི་ཁ་ཐུག་ལས་ལགས། ཏེ་དེ་བཟུམ་ཏེ་དུས་ཚོད་ཨ་ནེམ་ཅིག་ཁར་ཏེ་ཁག་ཆེ་དོགས་སེལ་གནང་དགོ་ནི་མས་ཟེར་ཏེ་ང་བཅས་ཀྱིས་ཞུ་བ་འབདཝ་ད་འབད་དེ་གིས་སྦེ་ཏེ་ནཱ་གིས་ཏེ་འབྲེལ་གཏོགས་གནང་མི་འདི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཞུ་ནི་ལགས། ལགས་སོ་ལགས། ད་དང་པ་ར་ད་ནཱ་གི་ཁ་ཐུག་ལས་ལགས། ད་ང་ར་གིས་ཞུ་དགོ་མི་འདི་གཞན་ལེ་ཤ་ཅིག་ཡོད་དེ་ར་འབད་རུང་དང་པ་ར་ལགས། ད་ཁ་ཙ་འབདཝ་ད་ལུ་ཏེ་མི་དབང་རྒྱལ་བཙུན་མཆོག་གིས་སྦེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་དེ་བཟུམ་མའི་གི་འགྲོ་འགྲུལ་བཀག་དམ་གྱི་གནས་སྟངས་ཀྱི་སྐབས་ལུ་ལགས། ཏེ་ནང་འཁོད་ཀྱི་གདུག་རྩུབ་དང་ཨམ་སྲུ་དང་ཨ་ལུ་ལུ་དམིགས་བསལ་གྱི་རྩུབ་སྤྱོད་འདི་ཚུ་འདི་མ་པ་ལས་ར་ཟད་སེམས་མེད། ཏེ་ག་དེམ་ཅིག་སྦེ་དེ་བཟུམ་མའི་གི་གནས་སྟངས་རེ་བྱུང་པ་ཅིན་ཁོང་ལུ་ཞབས་ཏོག་དང་རྒྱབ་སྐྱོར་མ་ཐུབ་ཐུབ་ཕུལ་དགོ་ཟེར་བའི་གི་ཏེ་བཀའ་སློབ་དང་ལམ་སྟོན་གྱི་ཏེ་བཀའ་རྒྱ་གནང་མི་འདི་གིས་དང་པ་ར་ནཱ་ལུ་ཚོར་སྣང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས། དང་པ་ར་ཏེ་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་ནཱ་སློབ་དཔོན་བསོད་ནམས་ལུ་ཏེ་ང་བཅས་ལུ་ཨ་ནི་བཟུམ་ཅིག་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་མི་དབང་རྒྱལ་བཙུན་མཆོག་གིས་སྦེ་ཏེ་ང་བཅས་ར་གི་ནཱ་ཐིམ་ཕུག་ཁྲོམ་སྡེ་ནང་ལུ་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་ཨ་ནི་བཟུམ་གྱི་ཞབས་ཏོག་ཅིག་ཏེ་གཞི་བཙུགས་གནང་དགོ་པའི་གི་བཀའ་རྒྱ་གནང་སྟེ་གིས་སྦེ་ཏེ་གཞི་བཙུགས་མཛད་ཚརཝ་ད་ལུ་ཏེ་ང་ར་གི་སེམས་ཁ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་ནཱ་གི་སྡོད་མི་གི་མི་སེར་འདི་ཚུ་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ད་ཅི་ནཱ་ལས་གསུངས་དོ་བཟུམ་སྦེ་ཏེ་ལོགས་ཅིག་ལས་བལྟ་བ་ཅིན་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་གཅིག་ཁར་སྡོད་ནི་འདི་གོ་སྐབས་བཟང་པོ་ཅིག་ཨིན་པས། དེ་འབདཝ་ད་ལུ་ལོགས་ཅིག་ལས་བལྟཝ་འདྲཝ་ཅིག་འབད་བ་ཅིན་ཏེ་གཅིག་ཁར་སྡོད་དགོ་པའི་སྒང་ལས་ཏེ་སེམས་ཁ་ལུ་ཚ་གྱང་ཕོག། དེ་ལས་སེམས་སྡུག། ཏེ་དེ་ནང་ལུ་བར་ན་ཀོ་གཅིག་གཅིག་གི་བར་ན་ཀོ་ལུ་ཏེ་སྟབས་མ་བདེཝ་ག་ཅི་བཟུམ་སྦེ་ཐོན་ནི་གི་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཐོན་པའི་སྐབས་སུ་ལུ་ད་ནང་འཁོད་གདུག་རྩུབ་ལོ་ཏེ་རང་གི་ཨམ་སྲུ་དང་དེ་ལས་ཨ་ལུ་དེ་ཚུ་ལུ་གདུག་རྩུབ་འབད་ནི་གི་ཏེ་གནས་སྟངས་འདི་ཚུ་ཤར་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་འཕྲལ་འཕྲལ་སྐབས་ལ་ལུ་ཅིག་སྡོད་ས་མེད། ཏེ་ཨ་ནི་བཟུམ་གྱི་གནས་སྟངས་འདི་ཚུ་ཤར་འབད་བ་ཅིན་ཏེ་དེ་ནང་ལུ་ཁོང་སྡོད་ས་གི་ས་གནས་བརྟན་ཏོག་ཏོ་ཅིག་ཁྱིམ་འབད་བ་ཅིན་ཁྱིམ་བརྟན་ཏོག་ཏོ་ཅིག་སྡོད་ཁྱིམ་བརྟན་ཏོག་ཏོ་ཅིག་སྦེ་འབདཝ་ད་ལུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་མ་ཚད་ཏེ་ལྷག་པར་དུ་ང་བཅས་ཞབས་ཏོག་ཏེ་ནཱ་ལས་ཕུལ་མི་འདི་ཚུ་ལུ་འབད་དེ་འབད་ས་ཅིག་རུང་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་སྦེ་ཏེ་ཨ་ནི་སྦེ་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ནམ་ར་དགོ་དེ་འབད་ས་ཅིག་རུང་ཏེ་ནེ་ཊོ་ལས་ར་ཏེ་ང་བཅས་ར་གིས་ཞུ་བ་འབད་ཏེ་རོགས་ཡར་ལས་ར་ ཏེ་བཀའ་དེ་སྦེ་གནང་ཏེ་རྒྱབ་སྐྱོར་ཨ་ནི་བཟུམ་སྦེ་གནང་ཐོནམ་ད་ལུ་ཏེ་ང་བཅས་ལཱ་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་དང་ཏེ་ཞབས་ཏོག་དགོ་མི་ལྷག་པར་དུ་ཏེ་ང་བཅས་ར་ཨམ་སྲུ་དང་ཨ་ལུ་ཏེ་དེ་མེན་ཚེ་ཉམ་ཆུང་པ་ག་ཨིན་ཏེ་འབད་དེ་འབད་ས་ཅི་རུང་གནམ་མེད་ས་མེད་ཕན་ཐོགས་ནི་མས་ཟེར་ཏེ་ཉེན་སྲུང་དང་ལྡན་པའི་བཞག་ཚུགས་ནི་མས་ཟེར་ཏེ་ཨ་ནི་བཟུམ་གྱི་ཚོར་སྣང་ཅིག་བྱུང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། སློབ་དཔོན་བཀྲ་ཤིས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ང་རའི་ཁ་ཐུག་ལས་ཞུ་དགོ་མི་འདི་ལགས། ད་ཅི་ཏེ་ནཱ་གི་ཡིག་ཚང་གི་མཚན་ཉིད་འདི་ར་ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཅིག་ཏེ་དེ་སྦེ་ཏེ་མཚན་ཉིད་འདི་ཏེ་མཇལ་འབདཝ་ད་ལུ་ད་ནཱ་བུ་གིས་འདས་པའི་གི་རྒྱལ་ཡོངས་འགྲོ་འགྲུལ་བཀག་དམ་གྱི་སྐབས་ལུ་ཡང་ད་དེ་བཟུམ་སྦེ་གི་སྟབས་བདེ་མ་བདེཝ་གི་ཏེ་གནས་སྟངས་རེ་ག་དེ་སྦེ་བྱུང་ཡི་ག་ཟེར། དེ་གི་ཉམས་མྱོང་ལས་བརྟེན་ཏེ་གིས་སྦེ་ད་རེས་ཀྱི་འགྲོ་འགྲུལ་བཀག་དམ་འདི་ནང་ལུ་ད་ཧེ་མ་བ་ལྷག་སྦེ་ཏེ་རྒྱབ་སྐྱོར་དང་ཞབས་ཏོག་ཚུ་ཕུལ་ནི་གི་ནང་ལུ་ཡང་གྲ་སྒྲིག་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ཏེ་དཔྱད་དེ་འབད་བ་ཅིན་ཏེ་དང་པ་ར་ལྷབ་སྦྱང་འདི་ག་ཅི་ལས་འབད་དེ་འབད་ས་ཅི་རུང་ང་བཅས་ར་གིས་སྔོན་མ་གི་ལས་འབད་འབད་སྔོན་མ་ག་དེ་སྦེ་འབད་ག་དེ་ལུ་བལྟ་སྟེ་གིས་འབད་འབད་ཏེ་ནཱ་ལས་ཕར་ག་དེ་སྦེ་ལེགས་ཤོམ་བཟོ་ནི་ཨིན་པས་ག་ཏེ་ཨ་ནི་གུ་ལུ་དམིགས་ཏེ་གིས་སྦེ་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་སྔོན་མ་གི་འགྲོ་འགྲུལ་བཀག་དམ་འདི་ཏེ་ག་ར་གིས་མཁྱེན་ས་ཨིན། འདི་ནང་ལུ་ཅིག་རེ་ག་ནི་མེད་ཟེར་སྦེ་ཏེ་འགྲོ་འགྲུལ་བཀག་དམ་འབད་དགོཔ་ཐོན། ཨ་ནི་བཟུམ་གྱི་གནས་སྟངས་ནང་ཤར་ཏེ་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཞབས་ཏོག་འདི་ཏེ་འགྲོ་འགྲུལ་བཀག་དམ་འདི་མཇུག་མ་བསྡུ་ཚུན་ཚོད་ཏེ་ཞབས་ཏོག་འདི་མེད་ཟེར་སླབ་སྟེ་བཞག་པ་ཏེ་མ་པ་ལས་ར་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་སེར་ལུ་དགོཔ་འདི་ཁག་ཆེ་ཏོག་ཏོ་འདི་ར་ཨ་ནི་བཟུམ་གྱི་ཞབས་ཏོག་འདི་ཨིན་པས། ཏེ་ཞབས་སྟབས་མ་བདེཝ་འདི་ནམ་འབད་རུང་ཐོན་སྲིད། ཐོན་སྲིད་ད་ནམ་ཐོནམ་ཅིག་ཞབས་ཏོག་འདི་ག་དེ་དྲག་དྲག་ཕུལ་ཚུགསཔ་སྦེ་འབད་དགོཔ་འདི་ང་བཅས་ཀྱི་འགན་ཁུར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་གི་འགྲོ་འགྲུལ་བཀག་དམ་གྱི་འབད་བའི་སྐབས་སུ་ལུ་ཏེ་ང་བཅས་ཀྱི་ཏེ་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ཏེ་ག་ར་དང་གཅིག་ཁར་མཉམ་རུབ་ཀྱི་ཐོག་ལས་འབད་འབད་ཏེ་ཞབས་ཏོག་འདི་ཚུ་ག་དེ་སྦེ་དྲག་དྲག་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ཏེ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ཏེ་ང་བཅས་ར་མི་འདི་ཚུ་ཕྱི་ཁར་འགྱོ་ནི་མེད། གནམ་མེད་ས་མེད་འབྲེལ་བ་འཐབ་སྟེ་མེད། ཏེ་ཕར་དང་ཚུར་འགྲོ་འགྲུལ་གནམ་མེད་ས་མེད་འབད་ནི་མེད། ཨིན་ཏེ་ར་འབད་ས་ཅི་རུང་ང་བཅས་ར་གཞུང་དེ་ལས་འབྲེལ་བ་ཡོད་པའི་ལྷན་ཁག་ཏེ་གསོ་བའི་ལྷན་ཁག་དེ་ལས་ཁྲོམ་སྡེ་འདི་ཚུ་ལས་གནང་བ་ལེན་ཞིནམ་ལས་ཏེ་ང་བཅས་ཀྱིས་ཏེ་ནམ་ར་འབད་དེ་འབད་ས་ཅི་རུང་གནད་དོན་དེ་ལས་འཛིན་སྐྱོང་ཏེ་ཨ་ནི་འདི་ཚུ་གི་ཐད་ཁར་ལུ་ལྷོདཔ་ད་ལུ་ཉོགས་བཤད་ལྷོདཔ་ཅིག་ང་བཅས་ཀྱིས་དང་པ་ག་དེ་དྲག་དྲག་འབད་ཚུགས་མི་ཅིག་སྔོན་མ་ཏེ་ང་བཅས་ར་འགྲུལ་འཕྲིན་མོ་བཱའིལ་ཏེ་ཨ་ནི་བཟུམ་གྱི་ཐོག་ལས་འབད་འབད་ག་དེ་དྲག་དྲག་འབད་དེ་གིས་སྦེ་འབད་ཡི་ཟེར་ཞུ་ནི་ཨིན། ག་དེམ་ཅིག་སྦེ་ཏེ་ང་བཅས་ར་ཏེ་ནཱ་ཕྱག་ལཱ་གནང་མི་གི་ཏེ་ལས་བྱེདཔ་འདི་ཚུ་ཏེ་དེ་སྦེ་འགྲུལ་འཕྲིན་ནང་གནངམ་ད་མི་བཏུབ་པས། ཕར་འགྱོ་དགོ་པའི་གི་གནས་སྟངས་ལུ་ར་ཤར་ཏེ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕར་འགྱོ་གནས་སྟངས་འདི་ཞིབ་དཔྱད་འབད་ཏེ་གཏན་འཁེལ་འདི་ནང་ལུ་ཏེ་ཡང་ཅིན་ཉམས་རྒུད་པ་འདི་ཕར་ལས་སྤོ་སོར་འབད་འབད་ས་གོ་གཞན་ཁར་ཅིག་ཁར་བསྐྱལ་དགོཔ་འདུག་ག་མིན་འདུག་ག། ཡང་ཅིན་འདི་དང་འབྲེལ་ཏེ་གིས་འབད་འབད་ད་འབྲེལ་བ་ཡོད་པའི་ལྷན་ཁག་གསོ་བའི་ལྷན་ཁག་ནང་ལུ་ག་དེམ་ཅིག་སྦེ་ནང་གི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་ནང་ལུ་ཞིབ་དཔྱད་འབད་བར་ཏེ་སྨན་ཁང་ནང་ལས་ཕར་ཞིབ་དཔྱད་འབད་བར་བཏང་དགོ་པའི་དུས་ཡང་ཤར་འོང་། དེ་དང་གཅིག་ཁར་ལུ་ཏེ་ཁྲིམས་སྲུང་འགག་སྡེ་གི་ནང་ལུ་སྙན་ཞུ་འབད་དགོ་པའི་དུས་ཡང་ཤར་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་འབདཝ་ད་འདི་ཚུ་གི་ནང་ལུ་ང་བཅས་ར་གི་ཁ་ཐུག་ལས་ཏེ་ག་དེ་དྲག་དྲག་རྒྱབ་སྐྱོར་ག་དེ་སྦེ་འབད་ཚུགས་པས་ག། དེ་ནང་ལུ་ཁོང་ཁྱིམ་ནང་སྡོད་སྦེ་ཕྱི་ཁར་ཐོན་ཏེ་མ་ཆོག་པའི་སྐབས་སུ་ལུ་ང་བཅས་ཀྱིས་ཁོང་ལུ་ཁོང་ཞབས་ཏོག་འདི་ཐོབ་ཚུགས་ནི་གི་དོན་ལས་ག་དེ་ཆ་རོགས་འབད་ཚུགས་པས་ག། ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་འདི་ཚུ་དང་གཅིག་མཉམ་རུབ་ཀྱི་ཐོག་ལས་འབད་འབད་ཏེ་ཞབས་ཏོག་འདི་ཚུ་སྔོན་མ་ཨ་ནི་སྦེ་ཕུལ་ཏེ་སྡོད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་གཅིག་ཁར་ཁོང་ར་སྡོད་ས་གི་ཁྱིམ་ནང་ཉེན་སྲུང་མེད་མི་གི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་ནང་ལས་སྤོ་སྟེ་གིས་འབད་འབད་ཏེ་ང་བཅས་ཀྱི་གནས་སྐབས་ཀྱི་ཏེ་སྡོད་གནས་འདི་ཚུ་ནང་ཡང་བསྐྱལ་ཏེ་གིས་འབད་འབད་ཏེ་ཨ་ནི་བཟུམ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་ས་ཅི་རུང་སྔོན་མ་གི་འགྲོ་འགྲུལ་བཀག་དམ་འདི་ཏེ་ཧང་སྟོང་པ་ཐོན་འོངམ་ལས་བརྟེན་ཏེ་གིས་འབད་འབད་ཏེ་ག་ར་ཆ་ཚང་སྦེ་བཅའ་སྒྲིག་རྐྱབ་ཚུགས་པ་ལུ་ལཱ་ཁག་འདུག། བར་ན་ཁོ་ལས་སྟབས་མ་བདེཝ་ཨ་ཙི་རེ་རྫ་ལུ་ཨ་ཙི་རེ་ཤོརཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་བརྟེན་ཏེ་གིས་འབད་ད་ད་རེས་ཀྱི་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ང་བཅས་སྔོན་མ་གི་འདི་ད་ལྟོ་ཡང་ཏེ་སྔོན་མ་ག་དེ་སྦེ་ཨ་ནི་ཨིན་པས་ར་འཕྲོ་མཐུད་དེ་གིས་སྦེ་འབད་ནི་གི་གཅིག་དང་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ག་དེམ་ཅིག་སྦེ་འགྲོ་འགྲུལ་བཀག་དམ་འདི་ལོག་འགྱོཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ག་དེ་སྦེ་འབད་དགོཔ་ཨིན་ན་གི་ལམ་ལུགས་དང་འདི་ཚུ་སྒྲིག་གཞི་འདི་ཚུ་ག་ར་མ་བཏུབ་བཏུབ་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་འདི་ཚུ་དང་གཅིག་ཁར་ཡང་འབྲེལ་བ་འཐབ། ད་ཨ་ནི་བཟུམ་གྱི་སྟབས་མ་བདེཝ་ཐོན་པ་ཅིན་ག་ལུ་འབྲེལ་བ་འཐབ་ནི་ཨིན་ན། ཏེ་ཕྲང་ཕྲང་ས་ར་ང་བཅས་ར་གཅིག་ལས་གཅིག་བརྒྱུད་གནམ་མེད་ས་མེད་ཡུན་རིངམོ་སྦེ་འགྱོ་སྡོད་མི་དགོ་པར་ཞབས་ཏོག་འདི་ཨ་ནི་དགོ་པས་ཟེར་བ་ཅིན་ནེ་ཐོག་ལས་མི་ངོམ་ག་དང་གཅིག་ཁར་འབྲེལ་བ་འཐབ་པ་ཅིན་ཞབས་ཏོག་འདི་ཉམས་རྒུད་པ་འདི་ཚུ་ལུ་ཕུལ་ཚུགསཔ་ཨིན་ན། ཏེ་ཨ་ནི་བཟུམ་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་སློབ་དཔོན་བཀྲ་ཤིས་ད་འཕྲོ་མཐུད་དེ་ར་ཞུ་དགོ་ནི་མས། ད་ཧེ་མ་གི་ཉམས་མྱོང་ལས་བརྟེན་ཏེ་གིས་འབདཝ་ད་ལུ་ད་རེས་ཀྱི་གནས་སྟངས་ནང་ད་ནཱ་བུ་གིས་དེ་སྦེ་གཟིགས་འབདཝ་ད་ལུ་རྩུབ་སྤྱོད་ཀྱི་དབྱེ་བ་འདི་མང་ཤོས་ཅིག་ར་ག་ཅི་བཟུམ་ཅིག་འབྱུངམ་མས་ག་འབྱུང་སྟེ་གིས་སྦེ་འདུག་ག་ཟེར་མི་ཅིག་ལགས། ལགས། ད་རྩུབ་སྤྱོད་ཀྱི་ཐད་ཁར་ལུ་ལྷོདཔ་ད་ལུ་རྩུབ་སྤྱོད་ཟེར་བའི་སྒང་ལས་ང་བཅས་ར་རྩུབ་སྤྱོད་འདི་ཏེ་གཅིག་རྐྱངམ་ཅིག་སྦེ་འབྱུང་སྟེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་སེམས་ཁམས་ཀྱི་དེ་ལས་འཁྲིག་ཆ་གི་ ཏེ་འདི་དང་གཅིག་ཁར་ལུ་དཔལ་འབྱོར་གྱི་དུབ་འགྱུར་ཨ་ནི་བཟུམ་གྱི་འདྲཝ་མ་འདྲཝ་གི་རྩུབ་སྤྱོད་ལེ་ཤ་ཡོད་ཟེར་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་རྩུབ་སྤྱོད་འདི་ད་དཔྱེ་སྦེ་འབད་བ་ཅིན་ང་བཅས་ར་གཟུགས་ཁམས་ཀྱི་དུབ་འགྱུར་བྱུངམ་འདྲཝ་ཅིག་འབད་བ་ཅིན་འདི་དང་གཅིག་ཁར་ལུ་སེམས་ཁམས་ཀྱི་འདི་མ་པ་ལས་ར་བྱུང་སྟེ་འོང་ཟེར་ཞུ་ནི་སྦེ་ཨིན་ལགས། གཟུགས་ཁར་ལུ་གྲང་རྨ་སྟོན་ཁྲག་སྟོན་འབད་བའི་སྒང་ལས་སེམས་ཁར་ལུ་དགའཝ་སྐྱིདཔ་ཅིག་མ་པ་ལས་ར་མི་འོང་ལགས། ཨ་ནི་སྦེ་འབདཝ་ད་ལུ་ཏེ་འདི་ནང་ལུ་མ་པ་ག་ར་གཅིག་མཚུངས་སྦེ་གཅིག་ཁར་སྦེ་འགྱོ་སྟེ་ཡོད་པས། ཨིན་རུང་འདི་ནང་དོན་ཉིད་ལས་ཡང་ཏེ་བཟའ་ཚང་ནང་འཁོད་འབདཝ་ད་ང་བཅས་ར་སེམས་ཁམས་ཀྱི་དུབ་འགྱུར་འདི་མང་སུ་ཅིག་ར་ཏེ་ཨ་ནི་འདི་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་གཅིག་གཅིག་ཁ་ཚེ་མི་ཚེ་བལྟ། དེ་ལས་འཐབ། ཁྲི་ཁྲི་སྐབས་ཁྲི་ཁྲི་སྐབས་རང་གི་བུ་གཞི་གི་སྐོར་ལས་མ་འཆམ་པར་འཐབ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་གཅིག་གཅིག་ཉན་བཏུབ་པའི་གི་གཏམ་ཉན་མ་བཏུབ་པའི་གི་གཏམ་ལེ་ཤ་སླབ་པའི་སྒང་ལས་གཅིག་གཅིག་སེམས་ཁར་ཕོག་པའི་སྒང་ལས་ཏེ་འགོ་འདི་ཉམས་ར་སེམས་ཁམས་ཀྱི་དུབ་འགྱུར་འདི་ལས་སྦེ་བཙུགས་ཏེ་ཨ་ནི་བཟུམ་སྦེ་འགྱོ་ནི་གི་ཡོད་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ད་མང་ཆེ་ཤོས་ཅིག་ང་བཅས་ར་སེམས་ཁམས་ཀྱི་དུབ་འགྱུར་འོང་། སེམས་ཁམས་ཀྱི་དུབ་འགྱུར་འདི་གྱངས་ཁ་མང་མི་སྒང་ལས་གཟུགས་ཁམས་དང་འབྲེལ་བའི་གི་དུབ་འགྱུར་ཡང་ཏེ་འདི་ནང་ལུ་འབྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ཏེ་གནམ་མེད་ས་མེད་ཙིགཔ་ཟ་བའི་སྒང་ལས་དེ་ལས་གཅིག་གིས་གཅིག་ལུ་ལགཔ་བཏོན། ཏེ་ཨ་ནི་བཟུམ་སྦེ་འགྱོ་ནི་གི་ཉེན་ཁ་སྦོམ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་མ་ཚད་ཏེ་ལ་ལུ་ཅིག་འདི་ད་འདི་ནང་ལུ་བཟའ་ཚང་གཅིག་ནང་སྡོད་པའི་གི་སྐབས་སུ་ལུ་རང་གི་སྤུན་སྤུན་ཆ་ཕོག་མི་འོང་མ་ཕོག་མི་འོང་། ཏེ་ཨ་ནི་བཟུམ་འབདཝ་ད་ལུ་འདི་ནང་ལུ་འཁྲིག་ཆ་དང་འབྲེལ་བའི་གི་དུབ་འགྱུར་འདི་ཚུ་གིས་འབྱུང་ནི་གི་ཉེན་ཁ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ད་ཨ་ནི་བཟུམ་ནང་ལྷོདཔ་ད་ལུ་ང་བཅས་ར་མི་འདི་ཚུ་ག་ར་བཟའ་འཐུང་གི་དཀའ་ངལ་མ་ཐོབ་པའི་གི་དཀའ་ངལ། ཏེ་ལ་ལུ་ཅིག་ཐོབ་སྟེ་འབད་དེ་འབད་ས་ཅིག་རུང་འདི་དང་འཁྲིལ་ཏེ་གིས་སྦེ་འདི་ནང་ལུ་རང་ཐོན་ས་མེད། ཏེ་རང་གི་འགྲོ་འབད་རུང་ག་འབད་རུང་རེ་སྡོད་དགོ་པའི་སྒང་ལས་རྒྱབ་སྐྱོར་འདི་ཏེ་ཁོང་ལུ་རེ་དགོ་པའི་སྒང་ལས་ཁོང་གིས་ཆ་རོགས་འབད་མ་བཏུབ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་དཀའ་ངལ་འདྲཝ་མ་འདྲཝ་ལེ་ཤ་འབྱུང་ནི་སྲིད་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ད་ཅི་ད་འཕྲོ་མཐུད་དེ་གིས་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལོགས་གཅིག་ཁ་ལས་བལྟ་སྟེ་གིས་སྦེ་འབད་བ་ཅིན་ཏེ་རང་གི་སྡོད་ས་གི་ཁྱིམ་འདི་ལགས། དེ་སྦེ་ཟངས་མདོག་དཔལ་རི་གི་ཞིང་ཁམས་འབད་རུང་འདྲ་ལྷ་ཡི་གི་ཞིང་ཁམས་འབད་རུང་འདྲ་དེ་བཟུམ་ཅིག་གི་བརྩི་མཐོང་དང་ངོས་ལེན་གུས་ཞབས་ཕུལ་དགོཔ་འདི་ཡང་ཁག་ཆེ་ཟེར་བའི་གི་ད་དེ་སྦེ་གི་སླབ་སྲོལ་ཅིག་འདུག། དེ་འབདཝ་ད་ལུ་ལོགས་གཅིག་ཁ་ལས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་འདི་ལྟ་བུ་ན་བུ་འབདན་ཏེ་ཞི་གཡོགཔ་དང་སྤྱི་གཡོགཔ་འབདན་འདི་ལྟ་བུ་ན་བུ་དྲོ་པ་ལས་ཕྱི་རུ་ཚུན་ཡིག་ཚང་ནང་སྡོད་དགོ་ནི་མས། སྒེར་གྱི་འབད་བ་ཅིན་ཏེ་ད་བདུན་ཕྲག་ལས་ཟླཝ་གཅིག་འདི་གིས་སྦེ་ས་གནས་གཞན་ཁ་ལུ་འགྱོ་སྟེ་གིས་སྦེ་རང་སོ་སོ་གི་ད་ལཱ་དང་ལས་འགུལ་ཚུ་ནང་ལུ་འབྲེལ་གཏོགས་འབད་དགོ་ནི་མས། ཏེ་ད་རེས་འདི་བཟུམ་སྦེ་གི་འགྲོ་འགྲུལ་བཀག་དམ་འདི་ནང་ལུ་དེ་བཟུམ་སྦེ་གི་གཅིག་ཁར་གདོང་སྐོར་རྐྱབ་སྟེ་གིས་སྦེ་བཟའ་ཚང་གཅིག་ཁར་སྡོད་ནི་གི་འདི་སེལ་ལས་སྐྱེན་པའི་གི་གནས་སྟངས་ཅིག་འབདཝ་ད་ལུ་དེ་བཟུམ་ཅིག་འབྱུང་དགོ་པའི་གི་གནས་སྟངས་ཅིག་འདི་མི་ཤར་མི་མཐོང་མས། ཏེ་ང་ར་གི་ཚོར་སྣང་རང་ཅག་གི་བསམ་འཆར་ཨིན། འདི་ག་དེ་སྦེ་ཐུགས་བཞེད་གནང་དོ་ནཱ་གིས་ལགས། སློབ་དཔོན་བཀྲ་ཤིས་ཁ་ཐུག་ལས། ལགས། ནཱ་ལས་གསུང་མི་འདི་གནམ་མེད་ས་མེད་ཐུགས་བདེན་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་དེ་འབད་ས་ཅིག་རུང་ང་བཅས་ར་མནོ་བསམ་བཏང་ཤེས་མི་གིས་འབདཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་འདི་དང་པ་ཅིག་ལུ་རང་ལུ་གནམ་མེད་ས་མེད་རང་གི་བཟའ་ཚང་ནང་ལུ་གོ་སྐབས་ལེགས་ཤོམ་ཅིག་སྦེ་བརྩི་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་རང་གི་བཟའ་ཚང་དང་གཅིག་ཁར་སྡོད་དེ་དེ་ནང་ལུ་སླབ་དགོ་པའི་གཏམ་འདི་ཚུ་སླབ་སྟེ་བསྟུན་གྲོས་འབུལ་ལུ་བཙུགས་ནི་ཨིན་རུང་ག་ཅི་འབད་དེ་འབད་ས་ཅིག་རུང་ཏེ་དེ་ནང་ལུ་འབད་ས་གི་ས་གོ་འདུག། ཏེ་དེ་མ་ཚད་རང་གི་བུ་གཞི་ཡོད་དེ་འབད་ས་ཅིག་རུང་རང་གི་བྱམས་སྐྱོང་ངོ་མ་འདི་ཏེ་འགྲོ་འགྲུལ་བཀག་དམ་གྱི་སྐབས་ལུ་མེནམ་འདྲཝ་ཅིག་འབད་བ་ཅིན་རང་རང་ས་གི་ལཱ་འབད་ཡིག་ཚང་ནང་ལས་ཕར་འགྱོ་ཡི་ལོ། སྒེར་གྱི་ལཱ་འབད་ཡི་ལོ་ཟེར་ཏེ་རང་གི་བུ་གཞི་དང་གཉེན་དང་གྲོགས་འདི་ཚུ་ལུ་དུས་ཚོད་གནམ་མེད་ས་མེད་བྱིན་མི་ཚུགས་ལགས། དེ་འབདཝ་ད་ལུ་འགྲོ་འགྲུལ་བཀག་དམ་གྱི་སྐབས་ལུ་འབདཝ་འདྲཝ་ཅིག་འབད་བ་ཅིན་ཏེ་ག་ཏེ་འགྱོ་མི་དགོ། རང་གི་སྡོད་ས་གི་ཁྱིམ་ནང་ར་བཞུགས་པའི་གི་སྐབས་སུ་ལུ་ཏེ་རང་གི་གཉེན་དང་གྲོགས་ཕམ་སྤུན་ཆ་ཏེ་རང་གི་བུ་གཞི་འདི་ཚུ་དང་གཅིག་ཁར་ལུ་བྱམས་སྐྱོང་གི་དུས་ཚོད་བཏོན་ཏེ་འབད་དེ་འབད་ས་ཅིག་རུང་འདྲ་ཏེ་ལེགས་ཤོམ་སྦེ་སྡོད་ནི་གི་གོ་སྐབས་ཅིག་ཨིན་ཟེར་ཞུ་ནི་སྦེ། ཨིན་རུང་ང་བཅས་ར་ཏེ་སླབ་སྲོལ་ལས་ཡང་གཏན་འཇགས་གཅིག་ཁར་སྡོད་པའི་སྒང་ལས་ཏེ་བཟའ་རུང་གཟན་ཆས་འཁྲུག་ཟེར་དོ་བཟུམ་སྦེ་ཏེ་གཅིག་ཁར་ར་སྡོདཔ་མང་མི་སྒང་ལས་འདི་ནང་ལུ་ཏེ་སྐབས་གཅིག་གིས་གཅིག་ལུ་མ་ཧན་པའི་གི་གཏམ་ཨ་ཙི་རེ་སླབ་འགྱོ་དོ་འོང་ག་མི་ཤེས། ཡང་ཅིན་སྔོན་མ་ལས་སྟབས་མ་བདེཝ་ཐོན་ཏེ་གིས་འབད་འབད་དེ་དང་གཅིག་ཁར་ལུ་ཏེ་ད་རུང་གཅིག་ཁར་སྡོད་དགོ་པའི་སྒང་ལས་ཧིང་སྐལ་འདི་གིས་འབད་འབད་ཏེ་སྟབས་མ་བདེཝ་སྟོན་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རང་གི་མི་ཁ་མ་ཆགས་པའི་གི་མི་འདི་རང་དང་གཅིག་ཁར་གནམ་མེད་ས་མེད་ཁ་སླབ་དགོ་མ་ནུག། མི་འདི་གཅིག་ཁར་སྡོད་འབདཝ་ད་ལུ་ཧིང་སྐལ་ད་རུང་ཧིང་འཚུབ་ཁ་ཁ་ནག་མདོག་ཁ་ཁ་སྦེ་ཏེ་ཨ་ནི་བཟུམ་གྱི་ཚོར་སྣང་འདི་ཚུ་ཡང་འབྱུང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་འདི་ག་དེ་སྦེ་ཐོན་ག་སླབ་མི་ཤེས། ལེགས་ཤོམ་གྱི་སྡོད་ཤེས་མི་གིས་འབད་བ་ཅིན་དགའ་ཏོག་ཏོ་སྦེ་དུས་ཚོད་ལེགས་ཤོམ་ཨིན་པས། བཟང་པོ་ཨིན་པས། ཏེ་འདི་ནང་ལུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་རང་གི་བུ་གཞི་འདི་ཚུ་ལུ་བྱམས་སྐྱོང་ཕམ་སྤུན་ཆ་ག་ར་འབད་ས་ཅིག་རུང་སྟབས་བདེ་ཏོག་ཏོ་སྦེ་སྡོད་ནི་གོ་སྐབས་ཨིན་པས། དེ་མེན་པ་ཅིན་ཏེ་འདི་ནང་ལུ་བར་ན་ཁོ་ལས་ཨ་ཙི་རེ་བློ་ཡར་མར་སླབ་ཚིག་ཡར་དང་མར་འགྱོ་བའི་སྐབས་སུ་ལུ་ཏེ་བར་ན་ཁོ་ལས་ད་ཅི་ཞུ་དོ་བཟུམ་སྦེ་ཏེ་ཨ་ཙི་རེ་འཁྲུག་ནི་གི་ཏེ་ཉེན་ཁ་སྦོམ་ཡོད་ཟེར་ཞུ་ནི་མས། ཏེ་ཚར་གཅིག་འཁྲུག་དེ་ལས་དེ་འབད་བའི་སྒང་ལས་གཅིག་ཁར་སྡོད་དགོ་པའི་སྒང་ལས་ཏེ་ང་བཅས་ར་མེ་ནང་ལུ་མར་ཁུ་བླུག་དོ་བཟུམ་སྦེ་ཏེ་ཨ་ནི་བཟུམ་སྦེ་འགྱོ་ནི་གི་ཏེ་ཉེན་ཁ་སྦོམ་ཡོད་ཟེར་ཞུ། ཨ་ནི་འབདཝ་ད་ལུ་ཏེ་སྟབས་མ་བདེཝ་འདི་ཅིག་ཨ་ནི་སྦེ་ཐོནམ་མེན་ན་ཟེར་བའི་གི་ཏེ་ང་ར་གི་ཁ་ཐུག་ལས་ཏེ་ཚོར་སྣང་འདི་སྦེ་བྱུངམ་མས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ང་བཅས་ཀྱིས་ག་དེ་སྦེ་གོ་དོ་ཟེར་བ་ཅིན་གོ་བ་འདི་ག་དེ་སྦེ་ལེན་དོ་ཟེར་བ་ཅིན་སྤྱིར་བཏང་ང་བཅས་ར་མི་ག་ཨིན་ཏེ་གིས་ར་འབད་རུང་ལགས། ད་ཐག་ག་ཅི་འདུག་སྟེ་ར་འབད་རུང་ད་ཁྲིམས་སྲུང་དང་ཁྲིམས་སྲུང་གི་ལག་པར་དང་ཁྲིམས་ཁང་ལུ་འདི་མི་འགྱོ་ཟེར་བའི་གི་ལོ་རྒྱུས་དང་ཏེ་དཔེ་འབད་བ་ཅིན་ཏེ་ནང་ག་དེམ་ཅིག་འདུག་རུང་ཏེ་ཁ་ལྟོ་ག་དེམ་ཅིག་བཀྱེ་རུང་ར་ལག་པར་ཨརཝ་མི་རྐྱབ་ཟེར་གི་སླབ་དོ་བཟུམ་སྦེ། ད་མི་མང་ཤོས་ཅིག་གིས་ར་དེ་བཟུམ་སྦེ་སྙན་ཞུ་འབད་དེ་གིས་སྦེ་ཁྲིམས་སྲུང་འགག་པ་གི་འདི་ནང་ལུ་ཏེ་འདྲི་དཔྱད་འབད་དགོ་པའི་གི་ཁྲིམས་ཁང་ནང་འགྱོ་དགོ་པའི་གནས་སྟངས་ཅིག་ཤར་ནི་ཨིན་པ་ལུ་བརྟེན་ཏེ་གིས་སྦེ་སྙན་ཞུ་འབད་མི་འདི་དེ་ཚེ་ཅིག་ར་ཆེམ་ཅིག་ར་མེདཔ་བཟུམ་སྦེ་གི་ཚོར་སྣང་ཡང་བྱུང་དོ། དེ་དུམ་གྲ་ཅིག་ད་རེས་ནངས་པ་འགྱུར་བཅོས་ག་དེ་སྦེ་འགྱོ་དོ་ཡོད་ག་ཟེར་བའི་ཆེ་ལགས། ལགས། ད་སྔོན་མ་གི་གནས་སྟངས་དང་འཁྲིལ་སྦེ་བལྟ་སྟེ་འབདཝ་ད་སྔོན་མ་གི་གནས་སྟངས་དང་ཏེ་ང་བཅས་ར་ད་ལྟོ་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་བལྟ་སྟེ་ཨིནམ་འདྲཝ་ཅིག་འབད་བ་ཅིན་མ་པ་འདི་ནང་ལུ་ཏེ་གཙོ་བོ་ར་ང་བཅས་ར་མི་འདི་ཚུ་གིས་མཁྱེན་དགོཔ་འདི་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ག་ཏེ་སྙན་ཞུ་འབད་ནི་ཨིན་ན། རྒྱབ་སྐྱོར་ག་ལས་འཚོལ་ནི་ཨིན་ན། ཏེ་ཨ་ནི་འདི་ཚུ་ཤེས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ད་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་རྐྱངམ་ཅིག་མེན། ཏེ་རོགས་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཁག་ག་ར་གི་ཁ་ཐུག་ལས་འདི་ནང་ལུ་ཏེ་སྟབས་མ་བདེཝ་ཐོན་མི་འདི་ཚུ་ཏེ་གདོང་ཁར་ཐོན་ཏེ་གིས་སྦེ་སྙན་ཞུ་འབད་ཏེ་རྒྱབ་སྐྱོར་འདི་ཚུ་ལེན་ནི་གི་དོན་ལས་ཏེ་འདི་ནང་ལུ་གོ་བརྡ་འདི་ཚུ་ག་དེ་དྲག་དྲག་སྤེལ་ཏེ་འདུག་ཟེར་ཞུ་ནི་ཨིན། ལྷག་པར་དུ་ཡང་ད་རེས་ཀྱི་གནས་སྟངས་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་བཀའ་དྲིན་ཅན་ཏེ་དྲིན་ཅན་གྱི་ཕམ་ཟེར་རུང་འདྲ། ཏེ་ང་བཅས་ར་གོངམ་ཏེ་མི་དབང་རྒྱལ་བཙུན་མཆོག་གི་ཁ་ཐུག་ལས་ར་བཀའ་སློབ་གནམ་མེད་ས་མེད་གནང་སྟེ་གིས་སྦེ་སྦེ་ཏེ་ཨ་ནི་བཟུམ་གྱི་ལས་རིམ་ཅིག་བརྩམས་ཏེ་གིས་སྦེ་སྦེ་ཐོན་འོངམ་ད་ལུ་ཏེ་མི་འདི་ཚུ་གིས་འདི་ནང་ལུ་གནམ་མེད་ས་མེད་གོ་བ་ཏེ་ལེགས་ཤོམ་སྦེ་ཧ་གོཝ་ཨིན་པས། ཨ་ནི་སྦེ་འབདཝ་ལས་བརྟེན་ཏེ་གིས་སྦེ་སྦེ་ཏེ་ང་བཅས་ར་གི་སྔོན་མ་དང་ཕྱདཔ་ད་ལུ་ད་མི་འདི་ཚུ་གི་གོ་བ་འདི་ཚུ་ཡང་ཧ་ལམ་ཅིག་ཏེ་ལེགས་ཤོམ་སྦེ་ཧ་གོ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ག་དེ་སྦེ་འབད་དགོཔ་ཨིན་ན་ཏེ་ཨ་ནི་བཟུམ་གྱི་འདི་ཚུ་ཡང་ང་བཅས་ལུ་གྲོས་བསྟུན་འབད་འབད་ཏེ་ཨ་ནི་བཟུམ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་སྔོན་མ་འབད་བ་ཅིན་ལ་ལུ་ཅིག་གིས་ངོ་ཚ་སྟེ་འོང་མ་བཏུབ་མི་ཡང་འདུག། ལ་ལུ་ཅིག་གིས་ག་ཏེ་སྙན་ཞུ་འབད་ནི་ཨིན་ན་མ་ཤེས་པ་ཡང་འདུག། དེ་འབདཝ་ད་ལུ་ད་ད་རེས་ནངས་པ་གི་དུས་ལུ་ཤརཝ་འདྲཝ་ཅིག་འབད་བ་ཅིན་ཏེ་ཨ་ནི་བཟུམ་གྱི་ཏེ་སྙན་ཞུ་འབད་མི་གི་ཏེ་གདོང་ཁར་ཐོན་ཏེ་གིས་སླབ་མི་འདི་ཚུ་གིས་ཏེ་ཁོང་གི་གདོང་ཁར་ཐོན་མི་འདི་ཏེ་ལེ་ཤ་ར་ཐོན་འོང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཕྲང་ཕྲང་ས་ར་ད་ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཨིན་ལོ་ག་ཅི་འབད་ཨིན་ལོ་ཟེར་འབད་མི་དགོ་པས་པ་ལགས། ཏེ་གནད་དོན་ལ་ལུ་ཅིག་འདི་ནང་ལུ་འབད་དགོ་པའི་གི་གནད་དོན་ཡང་མི་ཐོན་པས། ཏེ་ཨ་ནི་བཟུམ་གྱི་སྐབས་སུ་ལུ་ཨིནམ་འདྲཝ་ཅིག་འབད་བ་ཅིན་ག་དེ་སྦེ་འབདཝ་འདྲཝ་འབད་བ་ཅིན་དྲག་ག། ལ་ལུ་ཅིག་སྟབས་མ་བདེཝ་ཐོན་ཏེ་འབད་དེ་འབད་ས་ཅིག་རུང་ཁོང་ར་གི་སྟབས་མ་བདེཝ་འདི་ཁོང་ར་གི་བར་ན་ག་དེ་སྦེ་སེལ་ཚུགས་ནི་མས་ག། ཏེ་ཨ་ནི་འདི་ཚུ་གི་བཀའ་སློབ་འདི་ཚུ་ཡང་ཏེ་ལེན་མི་ལེ་ཤ་ར་ཐོན་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཚུ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་སྦེ་འབད་དེ་ཡོད། ཏེ་ནཱ་ལས་ཕར་ཡང་འཕྲོ་མཐུད་དེ་ར་འབད་འོང་། ཏེ་ག་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ག་དེ་དྲག་དྲག་ལེན་ཏེ་འབྲུག་རྒྱབ་ཁར་ཡིབ་སྡོད་དེ་དེ་སྦེ་མེན་པར་ཏེ་ག་དེ་དྲག་དྲག་ག་ཅི་བཟུམ་གྱི་རྒྱབ་སྐྱོར་དགོ་དེ་འབད་ས་ཅིག་རུང་ཏེ་ང་བཅས་ལུ་གསུང་བཀའ་དྲིན་བསྐྱང་གནང་བ་ཅིན་ཏེ་ང་བཅས་ཁ་ཐུག་ལས་ག་དེ་འབད་ཚུགསཔ་ཅིག་ཏེ་ང་བཅས་ཀྱིས་ཞབས་ཏོག་འདི་ཕུལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ལགས་ད་ཞལ་ལས་ཏེ་ང་བཅས་ཀྱིས་ག་ཅི་ར་འབད་རུང་ཏེ་ཕྱག་ཞུ་ཆོག་ཆོག་སྦེ་ཡོད་ཟེར་བའི་ཞུ་བ་ལུ་ཧ་ཚད་ཅིག་མིན་འདུག། ད་འདི་དང་བསྟུན་ཏེ་གིས་སྦེ་ཏེ་མཐུན་རྐྱེན་འབད་རུང་དགོ་པས། ཏེ་བསླབ་སྟོན་པ་འབད་རུང་མ་ལངམ་ལངམ་སྦེ་དགོ་པས་ལགས། མི་སྟོབས་འདི་ཨིན་མས། ད་འདི་ཚུ་ཡང་ཏེ་གྲ་སྒྲིག་སྦེ་ཡོད་ག་མེད་ག་ཟེར་མི་ཅིག་ལགས། ཏེ་ད་མ་གཅིག་ཤུལ་གཉིས་ཤུལ་སྦེ་འོང་མི་གི་ནང་ལུ་ཏེ་ད་མི་སྟོབས་ལངམ་སྦེ་མེད་མཐུན་རྐྱེན་རེ་མེདཔ་འབད་བ་ཅིན་ད་རུང་མང་ཤོས་ཅིག་འདི་ལས་བརྟེན་ཏེ་གིས་ཧེང་སྐལ་བརྡབ་གསིག་འབྱུང་ནི་གི་ཉེན་ཁ་ཅིག་འདུག། འདི་ཚུ་ག་དེ་སྦེ་ཡོད་ལགས། ལགས། བཀའ་དྲིན་ཆེ་ལགས། ད་མཐུན་རྐྱེན་དང་ཏེ་འདི་ཚུ་གི་ཐད་ཁར་ལུ་སྦེ་ཞུཝ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ར་མི་སྟོབས་ཀྱི་ཐད་ཁར་ལས་འབད་དེ་འབད་བ་ཅིན་ཏེ་སྤྱིར་བཏང་འགྲོ་འགྲུལ་བཀག་དམ་གྱི་མེན་པར་ཏེ་གཞན་མི་གི་གནས་སྟངས་གཞན་མི་དུས་ཚོད་ཀྱི་སྐབས་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ད་ཨ་ནི་བཟུམ་གྱི་མཐུན་རྐྱེན་འདི་ཚུ་མེད་དེ་འབད་དེ་འབད་ས་ཅིག་རུང་རང་གིས་ཕར་འགྱོ་ཕར་ལས་ཚུར་དེ་མེན་ཚེ་བསླབ་སྟོན་པ་འབད་དེ་འབད་ས་ཅིག་རུང་རང་མི་ཁོམ་མས་ཟེར་བ་ཅིན་ཏེ་རོགས་ཕར་གྱིས་འདི་ལུ་ཏེ་ཨ་ནི་སྦེ་འབད་གནང་ཟེར་སླབ་སྟེ་འབདཝ་ད་ལུ་ཏེ་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ད་རེས་འགྲོ་འགྲུལ་བཀག་དམ་གྱི་དུས་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ག་ར་ཏེ་ཁྱིམ་ནང་ན་སྡོད་དགོཔ་སྦེ་སྦེ་དེ་མེན་ཚེ་ཏེ་ཞབས་ཏོག་འདི་ཚུ་ཏེ་མང་ཤོས་ར་ཏེ་ང་བཅས་ར་གློག་རིག་གི་ཐོག་ལས་ཏེ་ཨ་ནི་བཟུམ་སྦེ་བྱིན་དགོཔ་འདྲཝ་ཅིག་འབདཝ་ད་སྟབས་མ་བདེཝ་འདི་ལེ་ཤ་འབྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ཨིན་དེ་རུང་འབད་ས་ཅིག་རུང་ང་བཅས་ཀྱི་གནས་སྟངས་ལུ་ཤརཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ནི་གི་མཐུན་རྐྱེན་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ང་བཅས་ར་བསྟུན་གྲོས་འབད་སྦེ་ཏེ་ག་ར་གྲ་སྒྲིག་སྦེ་ཚུད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཅི་འབད་བ་ཅིན་ད་ང་བཅས་ཀྱི་ཏེ་འབྲེལ་བ་ཡོད་པའི་གི་ལྷན་ཁག་གསོ་བའི་གི་ལྷན་ཁག་ལོ་ཏེ་འགག་སྡེ་ལོ་ཨ་ནི་འདི་ཚུ་ག་ར་དང་གཅིག་ཁར་ཏེ་མཉམ་འབྲེལ་གྱི་ཐོག་ལས་སྦེ་ཨ་ནི་བཟུམ་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ག་དང་གཅིག་ཁར་འབྲེལ་བ་འཐབ་ནི་ཨིན་ན། ཏེ་ང་བཅས་ར་གི་བར་ན་ཏེ་སྒྲིག་གཞི་དང་འདི་ཚུ་ག་ར་གྲ་སྒྲིག་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན། ལྷག་པར་དུ་ཡང་ད་བསླབ་སྟོན་གྱི་ཐད་ཁར་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རྒྱལ་ཡོངས་ཨམ་སྲུ་དང་ཨ་ལོ་ལྷན་ཚོགས་རྐྱངམ་གཅིག་གིས་འབད་དགོ་ཟེར་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་གནད་དོན་ ཏེ་སྟབས་མ་བདེཝ་ཐོན་མི་གྱངས་ཁ་མངམ་འདྲཝ་ཅིག་འབད་བ་ཅིན་ཏེ་ག་ར་ཁྱབ་ཚུགས་པར་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཞབས་ཏོག་འདི་ག་ར་ཁྱབ་ཚུགས་ནི་གི་དོན་ལས་ང་བཅས་ཀྱི་འབྲེལ་བ་ཡོད་པའི་གི་ལྷན་ཁག་ད་དཔྱེ་འབད་བ་ཅིན་ང་བཅས་ར་ཏེ་ཁག་ཆེ་ཏོག་ཏོ་ཅིག་མི་སྡེ་ལས་ཚོགས་ཀྱི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་ཨིན་མས། ཁོང་དང་གཅིག་ཁར་འབྲེལ་བ་འཐབ། ཁོང་གི་བསླབ་སྟོན་པ་འདི་ཚུ་ཡང་ཏེ་ག་དེ་དྲག་དྲག་ཡོད་ཟེར་ཞུ་ནི་སྦེ་ཨིན་ལགས། དེ་མེན་ཚེ་ཏེ་གཞན་མི་སྡེ་ལས་ཚོགས་དང་ན་གཞོན་ལམ་སྟོན་ཚུ་ཡོད། ཨ་ལུ་དང་འབྲེལ་བའི་གི་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་ཁོང་དང་གཅིག་ཁར་ལུ་ཡང་འབྲེལ་བ་འཐབ། ཏེ་ག་ར་དེ་ནང་ལུ་སྟབས་མ་བདེཝ་ཨ་ནི་སྦེ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཁྱེད་ལུ་བཏང་། ཨ་ནི་གི་སྐབས་སུ་ལུ་ཏེ་ནཱ་བུ་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ཨ་ནི་སྦེ་འབད་དགོ་ཟེར་མི་ཅིག་ཏེ་ང་བཅས་ག་ར་བསྟུན་གྲོས་སྦུག་ལུ་བཙུགས་ཏེ་གིས་སྦེ་ཏེ་སྔོན་མ་ལས་གྲ་སྒྲིག་ཚུད་དེ་ཡོད་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ད་གཙོ་བོ་ར་ང་བཅས་ར་མི་འདི་ཚུ་གི་ཁ་ཐུག་ལས་གདོང་ཁར་ཐོན་ཏེ་ང་ཞབས་ཏོག་ཨ་ནེམ་ཅིག་དགོ་པས་ཟེར་སླབ་མི་ཅིག་ཐོན་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་ཏེ་ཞབས་ཏོག་ཕུལ་ནི་གི་ཏེ་གོ་སྐབས་སྦེ་ཐོབ་མས། ཏེ་ཕུལ་ཡང་ཕུལ་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ཞབས་ཏོག་དང་འདི་ཚུ་ཏེ་ག་ར་གྲ་སྒྲིག་ཡོད། དེ་འབདཝ་ད་གཙོ་བོ་ར་ཏེ་ག་ར་གིས་གདོང་ཁར་ཐོན་ཏེ་སྦེ་ཞབས་ཏོག་དགོཔ་འདྲཝ་ཅིག་འབད་བ་ཅིན་རྒྱབ་ཁར་ཟུར་ཏེ་མ་སྡོད་པར་གདོང་ཁར་ཐོན། ང་བཅས་ལུ་གསུང་བཀའ་དྲིན་བསྐྱང་གནང་ཟེར་ཏེ་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ། སློབ་དཔོན་བཀྲ་ཤིས་བཀའ་དྲིན་ཆེ་ལགས། ད་མཇུག་ར་ང་རའི་ཁ་ཐུག་ལས་དྲི་བ་དང་འདི་ཚུ་ཅིག་ག་ནི་མེད་ཞུ་ནི་ལགས། ད་གནད་དོན་འདི་གི་ཐོག་ལུ་ལགས། ད་ནང་འཁོད་ཏེ་བཟའ་ཚང་གི་གདུག་རྩུབ་དང་ཏེ་ཨམ་སྲུ་དང་ཨ་ལུ་ལུ་རྩུབ་སྤྱོད་ཀྱི་གནད་དོན་གྱི་ཐོག་ལུ་སྦེ་ཏེ་ད་རེས་ཏེ་མ་གཞི་གི་སྤྱིར་བཏང་འདི་ལྟ་བུ་ན་བུ་ཡང་ཏེ་ནཱ་བུ་གིས་ཏེ་ད་གོ་བ་བརྡ་སྤྲོད་དང་ཞབས་ཏོག་ཚུ་ཕུལ་དང་ཕུལ་བཞིན་དུ་འདུག། དམིགས་བསལ་དུ་ད་རེས་ཀྱི་ནང་ལུ་ལགས། ང་བཅས་ར་ག་ར་གཟིམ་ཅུང་ནང་བཞུགས་འགྲོ་འགྲུལ་བཀག་དམ་གྱི་སྐབས་ལུ་འབདཝ་ད་ལུ་ཏེ་ཕམ་ཨ་པ་ཨའི་བུ་གཞི་ག་ཨིན་ཏེ་ར་འབད་རུང་འདི་ཚུ་ལུ་ནཱ་ཁ་ཐུག་ལས་གསོལ་འདེབས་འབད་རུང་ཞུ་བ་འབད་རུང་ག་ཅི་ཡོད་རུང་ལགས། ལགས། བཀའ་དྲིན་ཆེ་ལགས། ད་མཇུག་ར་ཏེ་ང་ར་གི་ཁ་ཐུག་ལས་ཏེ་ང་བཅས་ར་འབྲུག་མི་ཡོངས་ག་ར་ལུ་ཏེ་ཞུ་དགོཔ་ཟེར་ཏེ་འབད་ས་ཅིག་རུང་ད་ང་བཅས་ཀྱི་ཏེ་ཅིག་འདི་ད་རྫོང་ཁག་ནང་ལས་ཕར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་མི་སྡེ་ལས་ཚོགས་རྒྱལ་ཡོངས་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་དེ་མ་ཚད་ཏེ་ང་བཅས་ར་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཏེ་ངོ་ཚབ་དང་འདི་ཚུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ལུ་ཏེ་རྒྱབ་སྐྱོར་དགོ་པས་ཏེ་གསུངས་གནང་པ་ཅིན་ཏེ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་སྟེ་ཨ་ནི་ལུ་མི་ངོ་མ་ཨ་ནི་ལུ་རྒྱབ་སྐྱོར་ཨ་ནི་སྦེ་འབད་དགོ་པས་ཟེར་མི་འདི་ང་བཅས་ཀྱིས་ཁོང་ལུ་ཞུ་བ་ཕུལ་ཏེ་གིས་སྦེ་ཏེ་ཁོང་གིས་བྱིན་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཨིན་ཏེ་ར་འབད་ས་ཅིག་རུང་ང་བཅས་ར་གི་ནཱ་ཐིམ་ཕུག་ཁྲོམ་ཁ་ཏེ་ཁྲོམ་སྡེ་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཁ་ཙ་ལས་འགོ་བཙུགས་ཏེ་གིས་སྦེ་ཏེ་འགྲོ་འགྲུལ་བཀག་དམ་འདི་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་སྦེ་འབད་དེ་འབདཝ་ད་ལུ་མ་གཞི་ཏེ་ཞབས་ཏོག་འདི་ཚུ་ཏེ་ད་ཅི་ཞུ་དོ་བཟུམ་སྦེ་ཧ་ལམ་གྲ་སྒྲིག་ཡོད། ཏེ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ང་བཅས་ར་ཁྱིམ་ནང་སྡོད་པའི་གི་སྐབས་སུ་ལུ་ཏེ་ད་ཅི་ཞུ་དོ་བཟུམ་སྦེ་ཨིན། སྟབས་མ་བདེཝ་ག་ཅི་བཟུམ་སྦེ་ཐོན་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཅིག་ཅིག་རྨགཔ་དང་ཨམ་སྲུ་གི་བར་ན་ལུ་ཐབས་འདི་ར་འདི་སྦེ་འབད་དགོ་ཟེར་བ་ཡང་མེད། དཔྱེ་འབད་བ་ཅིན་ཏེ་རྨགཔ་འབད་རུང་ཨམ་སྲུ་འབད་རུང་ཏེ་སྨྱོ་ཆང་ལུ་གནམ་མེད་ས་མེད་ཤུགས་ཐལ་ཏེ་སྡོད་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ད་རེས་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་སྨྱོ་ཆང་འདི་མ་ཐོབ་ཨིནམ་འདྲཝ་ཅིག་འབད་བ་ཅིན་དེ་དང་བསྟུན་ཏེ་སྦེ་གི་སྟབས་མ་བདེཝ་དེ་གིས་སྦེ་སྦེ་ཏེ་བཟའ་ཚང་ནང་ན་ལུ་སྟབས་མ་བདེཝ་སྟོན་ནི་གི་ཉེན་ཁ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྩེད་མོ་ལང་ས་གཞན་མེད། སྨྱོ་ཆང་འདི་མེད་པར་མ་ཆགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་བཟུམ་སྦེ་འབདཝ་ད་ལུ་སྟབས་མ་བདེཝ་ག་ཅི་བཟུམ་སྦེ་ཐོན་སྲིད་ནི་ཨིནམ་ལས་ཏེ་ང་བཅས་ལུ་ཏེ་ག་དེ་དྲག་དྲག་གསུང་གནང་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་གི་ཏེ་འབྲེལ་བ་འཐབ་ས་གི་འགྲུལ་འཕྲིན་ཨང་གྲངས་འདི་ཚུ་ཏེ་ག་ར་ང་བཅས་ར་གི་མི་སྡེ་བརྡ་བརྒྱུད་ཕེསི་བུཀ་དེ་ལས་ཡོངས་འབྲེལ་འདི་ཚུ་ནང་ག་ར་ནང་ལུ་བྱིན་ཏེ་ཡོད། ཏེ་འདི་དང་གཅིག་ཁར་ལྷག་པར་དུ་ཡང་ང་བཅས་ར་ད་རེས་ཏེ་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་གོངམ་བཀའ་དྲིན་ཅན་ཏེ་ང་བཅས་ར་འབྲུག་པའི་མི་སེར་འདི་ཚུ་གནམ་མེད་ས་མེད་ཁ་རྗེ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། སྟབས་མ་བདེཝ་ཨ་ནི་བཟུམ་ཅིག་ཐོན་ནི་ཨིན་པས། ཏེ་འདི་དང་གཅིག་ཁར་ལུ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ཏེ་ཨ་ནི་བཟུམ་གྱི་སྟབས་མ་བདེཝ་ནང་གི་གདུག་རྩུབ་བཟའ་ཚང་ནང་ན་སྡོད་པའི་སྐབས་སུ་ལས་རྩུབ་སྤྱོད་འདྲ་མ་འདྲཝ་ཐོན་འོང་ཟེར་ཐོན་ནི་ཨིནམ་ད་དེ་ལས་སྔོན་མ་གི་ཉམས་མྱོང་འདི་ཏེ་མང་ཏེ་རྒྱལ་བཙུན་མཆོག་གིས་མཁྱེན་ཞིནམ་ལས་འབད་དེ་ཏེ་ང་བཅས་ར་ད་རེས་ཡར་ལས་གནམ་མེད་ས་མེད་ང་བཅས་ར་མི་སེར་བཟུམ་ཅིག་ལུ་གསོལ་རས་བཟུམ་ཅིག་སྦེ་སྟབས་མ་བདེཝ་འདི་གནམ་མེད་ས་མེད་བདེ་ཏོག་ཏོ་བཟོ་སྟེ་གིས་སྦེ་སྦེ་ཏེ་ཨ་ནི་བཟུམ་གྱི་གསོལ་རས་གནང་སྟེ་ཡར་རྒྱལ་བཙུན་གྱི་ཡིག་ཚང་གི་ཁ་ཐུག་ལས་ཏེ་ཨ་ནི་བཟུམ་གྱི་གོ་སྐབས་གནང་སྟེ་གསོལ་རས་གནང་སྟེ་འབད་དེ་འབདཝ་ས་ཅིག་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ་ནི་ཨིན། དེ་ནང་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་དགོ་མི་དེ་ག་དེ་དྲག་དྲག་ཕུལ་ནི་ཨིན་ཟེར་ཞུ་ནི་མས། དེ་ལས་ང་བཅས་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་ག་ར་གིས་མཉམ་རུབ་ཀྱི་ཐོག་ལས་ཏེ་ཞབས་ཏོག་འདི་ག་དེ་དྲག་དྲག་ཕུལ་འོང་། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་འབྲུག་པའི་མི་སེར་ག་འབད་དེ་འབད་ས་ཅིག་རུང་ང་བཅས་ར་བཅོས་ཁྲུས་དགོངས་ཡངས་109,800རྒྱལ་ཡོངས་ཨམ་སྲུ་གི་བཅོས་ཁྲུས་དགོངས་ཡངས་ཨིན་ཟེར་ཞུ་ནི་སྦེ་ཨིན། ལགས། དེ་དང་གཅིག་ཁར་ལུ་ང་བཅས་ར་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་གི་བཅོས་ཁྲུས་དགོངས་ཡངས་ཡོད། དེ་བཟུམ་སྦེ་འབྲེལ་བ་ཡོད་པའི་གི་མི་སྡེ་ནང་ལུ་འབྲེལ་བ་ཡོད་པའི་གི་ལྷན་ཁག་དང་ལས་སྡེ་ཁག་ག་ར་གིས་ཏེ་འགྲུལ་འཕྲིན་ཨང་གྲངས་འདི་ཚུ་རང་རང་སོ་སོ་གི་བརྡ་བརྒྱུད་ཕེསི་བུཀ་དང་དེ་ལས་དེ་དང་གཅིག་ཁར་ལུ་ཡོངས་འབྲེལ་ནང་ལས་ཕར་ག་དེམ་ཅིག་ཏེ་ཁྱབ་སྤེལ་འབད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབདཝ་ད་ལུ་ག་ར་གིས་ཏེ་ཞབས་ཏོག་འདི་ག་དེ་དྲག་དྲག་སྦེ་ལེན་བཀའ་དྲིན་བསྐྱང་གནང་། ཏེ་ཁག་ཆེ་ཤོས་ཅིག་ང་བཅས་ར་ཏེ་གཞུང་ཞབས་དང་ གི་ཁ་ཐུག་ལས་གནང་སྟེ་ཡོད་པའི་གི་བཀའ་སློབ་འདི་ཚུ་ག་དེ་དྲག་དྲག་ཐུགས་ཁར་བསྣམས་ཏེ་གི་སྦེ་འགྲོ་འགྲུལ་བཀག་དམ་གྱི་སྐབས་སུ་ལུ་ཏེ་ཕྱི་ཁར་བྱོན་མ་གནང་། ཏེ་བཟའ་ཚང་ནང་ན་ར་བཞུགས་བཀའ་དྲིན་བསྐྱང་གནང་། ཏེ་ལགཔ་འདི་ཚུ་ག་དེ་དྲག་དྲག་འཁྱུ། ཏེ་ག་ར་གིས་ང་བཅས་ར་ནད་གཞི་ཀོ་བིཌ་19་འདི་བཀག་དམ་འབད་ནི་གི་དོན་ལུ་ག་དེ་དྲག་དྲག་རྒྱབ་སྐྱོར་འབད་དེ་གི་སྦེ་ཏེ་མཉམ་རུབ་ཀྱི་ཐོག་ལས་ཕྱག་ལཱ་གནང་གེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། སློབ་དཔོན་བཀྲ་ཤིས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ནང་ལས་ཏེ་རྩོད་རྙོག་ཉོག་སེལ་གྱི་འགོ་འཛིན་ཏེ་བཀྲ་ཤིས་རྡོ་རྗེ་ཁ་ཐུག་ལས་མི་མང་ལུ་མ་བཏུབ་བཏུབ་སྦེ་ར་ཏེ་གནས་སྟངས་ག་དེ་སྦེ་ཡོད་ག་ཟེར་ཏེ་ག་དེ་སྦེ་བྱུངམ་ཨིན་ན་ཟེར་སྦེ་ཏེ་འདི་ནང་ལུ་ལྷན་ཐབས་ག་ཅི་འབད་ཚུགས་ག་ཚུ་ཏེ་མ་བཏུབ་བཏུབ་སྦེ་ར་མི་མང་ལུ་ཞུ་ནི། བཀའ་དྲིན་ཆེ། ཅིག་ཏེ་དྲང་བདེན་ར་ཞུ་དགོ་ལགས། ཏེ་ཚང་མ་གིས་སྦེ་སེམས་ཅིག་འབདཝ་ད་ལུ་དུམ་གྲ་རེ་སྟབས་བདེ་མ་བདེཝ་ཏེ་ཐོན་འོང་། ཨིན་དེ་ར་འབད་རུང་འདི་ཚུ་རྩུབ་སྤྱོད་འབད་དེ་གི་སྦེ་རྡུང་རྫོབ་འབད་དེ་གི་སྦེ་བཙོག་ཁ་སླབ་སྟེ་གི་སྦེ་འབད་དགོ་པའི་གནས་སྟངས་ཅིག་ཨིན་ན་ཟེར་ཏེ་མེན་ཟེར་ཞུ་ནི་ལགས། ཏེ་ག་ར་ཐབས་ཤེས་ཡོད་པ་ལུ་བརྟེན་ཏེ་གི་སྦེ་ཏེ་རང་གིས་གཅིག་གིས་གཅིག་ཏེ་ག་ར་སྟབས་བདེ་སྡུག་གི་ཐོག་ལས་སྦེ་འབད་དེ་གི་སྦེ་འབད་ད་འབད་བ་ཅིན་འདི་བཟུམ་མའི་གི་གནས་སྟངས་ཡང་མི་ཤར། ཨིན་དེ་ར་འབད་རུང་ཡང་བསྐྱར་དུ་ཞུ་དགོ་པས། མི་དབང་རྒྱལ་བཙུན་མཆོག་གིས་ལགས་འདི་བཟུམ་མའི་གི་བྱམས་པ་དང་བརྩེ་བ་གཟིགས་གནང་མི་འདི་ལུ་ཏེ་ང་བཅས་ར་ག་ར་གིས་འདི་ལུ་གུས་ཞབས་ཀྱི་ཐོག་ལས་སྦེ་འདི་བཟུམ་མའི་གི་གནས་སྟངས་བྱུང་མི་རེ་འབད་བ་ཅིན་འདི་ཚུ་ལུ་ཏེ་སྙན་ཞུ་འབད་ས་ལུ་འབད་རྒྱབ་སྐྱོར་ཕུལ་ས་ལུ་ཕུལ་ཏེ་གི་སྦེ་ཏེ་འདི་བརྒྱུད་འཕྲིན་དཔྱད་ཁྲོལ་དགོངས་ཡངས་དང་ཅིག་གོང་ལུ་ཞུ་དོ་བཟུམ་སྦེ་ར་གཅིག་ཀླད་ཀོར་གཅིག་ཀླད་ཀོར་ལགས། འདི་ནང་ལུ་ཐད་ཀར་དུ་ལགས་ད་ཨིན་ཅི་མིན་ཅི་བཟའ་ཚང་འདི་ནང་གི་རྨགཔ་དང་ཨམ་སྲུ་ཡང་བུ་འདི་བུ་ཚ་དང་བུམོ་ཚུ་གིས་འབད་དགོཔ་ཟེར་ར་མེད་ལགས། ཡང་ཁྱིམ་ཚང་ཡང་ན་འདི་ནང་གི་ཏེ་ཤེས་མི་ཤེསཔ་མཐོང་མི་འདི་ཚུ་གིས་དེ་སྦེ་གནས་སྟངས་རེ་བྱུང་ས་མཐོངམ་འབད་བ་ཅིན་ཐད་ཀར་དུ་རྒྱབ་སྐྱོར་ཕུལ་དགོཔ་འདི་ར་ཏེ་བརྒྱུད་འཕྲིན་འདི་ནང་ལུ་ཏེ་ཨང་གྲངས་འདི་ནང་ལུ་བརྒྱུད་འཕྲིན་ཕུལ་ཏེ་གི་སྦེ་རྒྱབ་སྐྱོར་ཕུལ་ནི་ཨིན་པ་ལུ་བརྟེན་ཏེ་གི་སྦེ་ཏེ་ག་ར་གིས་རྒྱབ་སྐྱོར་མཛད་གནང་མནོ་བའི་གི་རེ་བ་དང་ཏེ་མི་དབང་རྒྱལ་བཙུན་མཆོག་གིས་འདི་བཟུམ་གྱི་གཞི་བཙུགས་མཛད་གནང་མཐུན་རྐྱེན་ཆེ་བའི་གི་ག་ནི་བ་ཏེ་ཁང་བཟང་ཏེ་དགའ་བའི་གི་ཞིང་ཁམས་བཟུམ་མའི་གི་ཟ་ཁང་འདི་ཚུ་ངོས་འཛིན་མཛད་གནང་སྟེ་ཡོད་པ་ལུ་བརྟེན་ཏེ་གི་སྦེ་ཏེ་ག་ར་གིས་གདོང་ཁར་འཐོན་ཏེ་གི་སྦེ་སྟབས་མ་བདེཝ་འཐོན་ཏེ་ཡོདཔ་འབད་བ་ཅིན་ཏེ་དེ་ལུ་ཞབས་ཏོག་འདི་ལེན་གནང་ཟེར་ཞུ་ནི་དང་གཅིག་ཁར་དེ་སྦེ་ཞུ་འབདཝ་ད་ལུ་ད་རུང་སྟབས་མ་བདེཝ་འདི་སྟབས་བདེ་དོ་ཨིན་མི་འདི་མ་བདེཝ་བཟོ་དོ་གི་སྦེ་གདོང་ཁར་འཐོན་ཏེ་གི་སྦེ་ཏེ་དེ་སྦེ་མཛད་དགོ་ཟེར་ཞུ་རྩ་དང་པོ་ལས་ར་མེན་ཟེར་ཞུ་ནི། དེ་འབདཝ་ད་ལུ་ད་ཅི་གོང་ལུ་ཞུ་བཟུམ་སྦེ་དེ་བཟུམ་སྦེ་གནས་སྟངས་ནང་ལུ་སེམས་ཁམས་འབད་རུང་དཔལ་འབྱོར་འབད་རུང་ཏེ་ག་ཅི་གི་གནས་སྟངས་ལས་འབད་རུང་དུམ་གྲ་རེ་ཏེ་འབྱུང་སྲིད་ནི་ཨིན་པ་ལུ་བརྟེན་ཏེ་གི་སྦེ་དེ་ཚུ་ཐུགས་ཁར་བསྣམས་ཏེ་གི་སྦེ་ཏེ་ཞབས་ཏོག་འདི་ལེན་གནང་ཟེར་ཞུ་ནི་དང་གཅིག་ཁར་ཏེ་མི་དབང་རྒྱལ་བཙུན་མཆོག་ལུ་ཏེ་བསམ་བརྗོད་ལས་འདས་པའི་གི་བཀའ་དྲིན་དགའ་ཚོར་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ཏེ་ང་བཅས་ཀྱི་དེ་བཟུམ་སྦེ་གི་ནང་འཁོད་གདུག་རྩུབ་དང་རྩུབ་སྤྱོད་ཀྱི་སྐོར་ལས་ཏེ་ཨམ་སྲུ་འཆར་གཞི་དང་ལྕོགས་གྲུབ་ཡར་རྒྱས་ལས་སྡེ་དང་གཅིག་ཁར་དྲི་ལན་འབད་དེ་གི་སྦེ་ཕུལ། ཏེ་རྒྱལ་ཡོངས་ཨམ་སྲུ་དང་ཨ་ལུ་ལྷན་ཚོགས་ཀྱི་ཏེ་འགོ་དཔོན་ཚུ་དང་གཅིག་ཁར་དྲི་ལན་འབད་དེ་གི་ཕུལ་མི་འདི་ཏེ་ང་བཅས་འབྲུག་མི་ཡོངས་ཀྱིས་ཏེ་ག་ར་མཁྱེན་གསལ་ཆེ་ལགས། ཏེ་ཤེས་ད་འདི་ཚུ་ལེགས་ཤོམ་སྦེ་ཏེ་ཐུགས་ཁར་བསྣམས་ཏེ་གི་སྦེ་ཏེ་ལེགས་ཤོམ་སྦེ་ཐུགས་ཁར་བཞག་སྟེ་གི་སྦེ་ཏེ་ཕྱག་ལཱ་དེ་སྦེ་ར་མཛད་གནང་སྟེ་གི་སྦེ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་མི་སྡེ་འདི་ར་ཡར་རྒྱས་བཏང་གནང་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ།